ལགས་སོ། ཏེ་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་ཏེ་མི་ངོམ་ཚུ་དང་གཅིག་ཁར་ལུ་དངོས་མཐོང་དྲི་ལན་གྱི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་དང་པ་ར་བསོད་ནམས་སྟོབས་རྒྱས་ངེའི་ཁ་ཐུག་ལས་ཏེ་ལས་རིམ་གཟིགས་མི་ཡོངས་ལུ་ཏེ་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་ངེའི་མཉམ་རོགས་ཚུ་གིས་ཁ་ཙ་ཞུ་ཞུ་འོང་། ཏེ་ང་བཅས་ཀྱི་རྒྱང་བསྒྲགས་ཀྱི་ཁ་ཐུག་ལས་གོ་སྐབས་འདི་ག་དེ་སྦེ་ཕུལ་ད་ར་འབད་རུང་ཏེ་དང་འདོད་ཅན་གྱི་མི་ངོམ་འདི་ཏེ་མང་སུ་ཅིག་སྦེ་ཐོན་འབདཝ་ད་ལུ་ཏེ་ག་ར་ལུ་གོ་སྐབས་ཕུལ་ནི་གི་ཏེ་སྟབས་བདེ་ཏོག་ཏོ་ཅིག་མི་འོང་ནི་མས་མནོ་སྟེ་གིས་སྦེ་ཏེ་ད་རེས་ང་བཅས་ཀྱིས་ག་དེམ་ཅིག་ཕུལ་ཚུགས་ཅིག་ཕུལ་ནི་གི་དོན་ལས་ཏེ་ད་གཟའ་ཉིམ་དང་ཟླཝ་ལུ་ཡང་ཏེ་ང་བཅས་ཀྱིས་གོ་རིམ་སྒྲིག་སྟེ་གིས་སྦེ་ཏེ་ལས་རིམ་འདི་དེ་སྦེ་ཕུལ་དོ་ཞུ་ནི་ལགས། ད་ད་རེས་ཀྱི་ནང་ལུ་ཏེ་ང་བཅས་རྒྱང་བསྒྲགས་ཁང་ནང་ལུ་ཏེ་གོ་སྐབས་ཕུལ་བཞིན་དུ་གོ་སྐབས་ལེན་ཏེ་གིས་སྦེ་ག་འོང་སྟེ་གིས་ཡོད་སྨོ་ཟེར་བ་ཅིན་ཏེ་དར་དཀར་ན་རྫོང་ཁག་རྩེ་ས་རྒེད་འོག་གི་ནང་ལས་ཏེ་སྐྱེས་ལོ་39་ལང་མི་ཏེ་བསྟན་འཛིན་བསམ་གྲུབ་ནཱ་འོང་སྟེ་གིས་སྦེ་ཞུ་ནི་ལགས། ཏེ་ནཱ་ལུ་ཏེ་ང་བཅས་ཀྱིས་གོ་སྐབས་ཕུལ་བཞིན་དུ་གོ་སྐབས་ལེན་ཏེ་གིས་སྦེ་ཏེ་བཅའ་མར་གཏོགས་གནང་མི་འདི་ལུ་ཏེ་ག་ཅི་ཏེ་བྱོན་པ་ལེགས་སོ་དང་ཏེ་བཀྲ་ཤིས་བདེ་ལེགས་ཞུ་ནི་ལགས། ད་སྤྱིར་བཏང་ནཱ་གིས་ད་ད་ལྟོ་གི་བར་ན་འབདཝ་ད་ལུ་ཧ་ལམ་ཅིག་འགྱོ་འབདཝ་ད་ང་བཅས་ཀྱི་ལས་རིམ་འདི་ལེགས་ཤོམ་སྦེ་ར་མ་བཏུབ་བཏུབ་སྦེ་ར་ཏེ་ད་ལྟ་འོང་། ཨ་ནི་འབདཝ་ད་ལུ་དང་པ་ར་ང་བཅས་ཁ་ཐུག་ལས་དྲི་བ་དང་འདི་ཚུ་ག་ནི་མེད། ཏེ་ཁྱོད་ར་གི་ངོ་སྤྲོད་ཁྱོད་ར་གི་ཤེས་ཚད་ལཱ་གི་ཉམས་མྱོང་ག་ཅི་ཞུ་ནི་ཅིག་ཨིན་རུང་དང་པ་ཏེ་ངོ་སྤྲོད་ཀྱི་གོ་སྐབས་འདི་ནཱ་ལུ་ཕུལ་གེ་ཞུ་ནི་ལགས། ལགས། བཀའ་དྲིན་ཆེ་ལགས་སྦེ་བསོད་ནམས། ཏེ་ད་རིས་དང་པ་ར་རྒྱང་མཐོང་གཟིགས་བཞུགས་མི་འབྲུག་མི་ག་ར་ལུ་དང་གཉིས་པ་དུ་དར་དཀར་རྫོང་ཁག་གི་ཏེ་མི་སེར་དེ་ལས་དར་དཀར་རྫོང་ཁག་ནང་ལུ་ཏེ་དྲག་ཤོས་རྫོང་བདག་གིས་དབུ་གཙོས་པའི་གི་དྲག་ཤོས་དྲང་དཔོན་རྫོང་རབ་དྲུང་པ་ཏེ་ཁྲིམས་སྲུང་འགག་སྡེ་གི་དྲག་ཤོས་ཨོ་སི་དེ་ལས་གཞུང་གཡོགཔ་ཚུ་གཉིས་པ་ང་བཅས་ར་སྐྱབས་རྗེ་རྗེ་མཁན་རིན་པོ་ཆེ་གི་སྐུ་ཚབ་བླམ་གནས་བརྟན་གྱིས་དབུ་གཙོས་པའི་བླ་སློབ་སྤྲུལ་སྐུ་ཚུ་དང་གསུམ་པ་ས་གནས་གཞུང་གི་ཁྲི་འཛིན་གྱིས་དབུ་གཙོས་པའི་གི་རྒེད་འོག་14་གི་རྒཔོ་དམངས་མི་ཚོགས་པ་ག་ར་ལུ་ཏེ་དང་པ་ར་དང་འདོད་ཅན་གྱི་འཐུས་མི་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་རའི་ངོ་སྤྲོད་ཞུ་འདྲཝ་ཅིག་འབད་བ་ཅིན་ངོ་སྤྲོད་འདི་ང་གིས་དབྱེ་ཁག་གསུམ་ལུ་དབྱེ་སྟེ་གིས་དང་པ་ང་རའི་ངོ་སྤྲོད་དེ་ལས་ང་ར་གི་ཤེས་ཚད་དེ་ལས་ཉམས་མྱོང་གི་སྐོར་ལས་སྦེ་ཞུ་ནི་ལགས། ཏེ་ང་ར་གི་མིང་འདི་བསྟན་འཛིན་བསམ་གྲུབ། གཡུས་འབད་བ་ཅིན་བསམ་ཡས་ལས་རྒེད་འོག་རྩེ་ས། ཏེ་སྐྱེས་ལོ་འབད་བ་ཅིན་39་དེ་ཅིག་དགུ་ལང་སོ་ཡི་ཟེར་ཞུ་ནི་ལགས། ད་ང་ར་གི་ཤེས་ཚད་སྐོར་ལས་ཞུ་བ་ཅིན་དང་པ་ར་ང་གིས་སློབ་རིམ་བློ་གསལ་ལས་འགོ་བཙུགས་ཏེ་གིས་སློབ་རིམ་10་པ་ཚུན་ཚོད་དར་དཀར་སློབ་གྲྭ་ཆེ་བ་ནང་ལུ་འདི་སྒང་འབད་བ་ཅིན་སློབ་གྲྭ་ཆེ་བ་ད་ནཱ་འབད་བ་ཅིན་སློབ་གྲྭ་ལྟེ་བ་ཟེར་མས་ལགས། དེ་ལས་ཕར་ལས་སློབ་རིམ་12་པ་དང་11་པ་འདི་ཕར་སྤུ་ན་ཁ་ཏེ་སླེ་སྐྱིད་ཐང་ལུ་སྦེ་ཕར་ལས་མཐར་འཁྱོལ་ཡི། དེ་ལས་མཇུག་ར་གཙུག་ལག་གཞི་རིམ་གྱི་ཤེས་ཡོན་འདི་ང་གིས་ག་ཏེ་ལས་མཇུག་བསྡུ་ཡི་ཟེར་བ་ཅིན་སྤ་རོ་ཤེས་རིག་མཐོ་རིམ་སྤེལ་ཁང་ནང་ལས་Bachelors in Education ཟེར་མི་གི་ནང་ལུ་མཇུག་བསྡུ་ཡི་ཟེར་ཞུ་ནི་ལགས། གནམ་ལོ་2005་ལུ། དེ་ལས་ང་ར་གི་ཉམས་མྱོང་ཞུ་འདྲཝ་ཅིག་འབད་བ་ཅིན་ང་གིས་སློབ་དཔོན་སྦེ་ལོ་12་དེ་ཅིག། དེ་ཡང་གནམ་ལོ་2006་ལས་བརྒྱད་ཚུན་ཚོད་ཏེ་ལོ་ངོ་གསུམ་འདི་རྩི་རང་སྟོད་འབྲིང་རིམ་སློབ་གྲྭ་བར་མ་ནང་སྡོད་ཅི་ཟེར་ཞུ་ནི་ལགས། དེ་ལས་གནམ་ལོ་2009་ལས་17་ཚུན་ཚོད་འདི་ཏེ་ང་བདེ་ཆེན་བཙུན་མོ་སློབ་གྲྭ་ལྟེ་བ་ད་རེས་ནངས་པ་འབད་བ་ཅིན་ཧེ་མ་འབད་བ་ཅིན་འཕྲིན་ལས་སྒང་སློབ་གྲྭ་ཆེ་བ་ཟེར་ཕར་ལུ་ལོ་དགུ་སྡོད་ཅི་ཟེར་ཞུ་ནི་ལགས། ཡོངས་བསྡོམས་ཀྱི་ལོ་ངོ་12། ད་ང་གི་ཉམས་མྱོང་ཤེས་རིག་ལྷན་ཁག་གི་ཁ་ཐུག་ལས་ང་ལུ་ཉམས་མྱོང་སློབ་དཔོན་སྦེ་སྡོདཔ་ད་ཉམས་མྱོང་དང་གོ་སྐབས་བཟུམ་ཅིག་སྦེ་ང་གིས་ཐོབ་མི་འདི་ཚུ་ནང་ལུ་ཞུ་འདྲཝ་ཅིག་འབད་བ་ཅིན་ང་གིས་གནམ་ལོ་2008་ལུ་ཤེས་རིག་གི་རྩ་གཞུང་གསར་པའི་ནང་ལུ་འདི་ནང་ལུ་རང་མཁས་མཆོག་མེད་རུང་མཁས་མཆོག་ཅིག་གི་གྲངས་ལུ་བཙུགས་ཏེ་གིས་སྦེ་གནངམ་ལས་འདི་ནང་ལུ་ང་གིས་རི་སོརསི་པར་སོན་ཟེར་English New Curriculum ནང་འདི་ནང་ལུ་ཕྱག་ཞུ་ཡི་ལགས། དེ་ལས་ད་རུང་གནམ་ལོ་2017་གི་ཏེ་གནམ་བྱཱར་གྱི་ཆོས་རྒྱུགས་ཀྱི་ངལ་གསོ་གི་སྐབས་ལུ་ཏེ་ང་བཅས་ཕན་ནུས་ཨིང་སྐད་ཀྱི་ག་ཅི་ལོ་ཏེ་ཁ་སླབ་ནི་འབྲི་ནི་ལྷག་ནི་ནང་ལུ་སློབ་དཔོན་འདི་ཚུ་ལུ་སྦྱོང་བརྡར་བྱིན་མི་ཅིག་སྦེ་ཏེ་ཤེས་རིག་ལྷན་ཁག་གི་ཁ་ཐུག་ལས་ང་ལུ་ཏེ་འགན་ཁུར་བཀལ་བ་ལས་བརྟེན་ཏེ་ང་གིས་འདི་ནང་ལུ་ཡང་ཏེ་མཁས་མཆོག་མེད་རུང་མཁས་མཆོག་ཅིག་སྦེ་འགན་ཁུར་བཀལ་བ་ལས་བརྟེན་ང་གིས་བུམ་ཐང་རྫོང་ཁག་གི་སློབ་དཔོན་130་དེ་ཅིག་ལུ་ང་གིས་ཕར་ལུ་སློབ་དཔོན་འདི་ཚུ་ལུ་སྦྱོང་བརྡར་བྱིན་མ་ཟླཝ་གཅིག་དེ་ཅིག་སྦྱོང་བརྡར་བྱིན་ནི་གི་གོ་སྐབས་ཅིག་ཐོབ་ཅི་ལགས། དེ་ལས་གསུམ་པ་ཟེརཝ་ད་གནམ་ལོ་2012་ལུ་ཏེ་ང་སྤུ་ན་ཁ་རྫོང་ཁག་སློབ་དཔོན་482་ཀྱི་ངོ་ཚབ་སྦེ་རི་པི་རི་ཛེན་ཊེ་ཊིབ་སི་པི་ཀར་སྦེ་ཏེ་ཨིང་སྐད་ནང་ཨིན་ལགས། ཏེ་ཤེས་རིག་བློན་པོ་དེ་སྒང་གི་ཤེས་རིག་བློན་པོ་ཐ་ཀུར་སིང་པའུ་ཌེལ་དང་ཤེས་རིག་མདོ་ཆེན་དྲུང་ཆེན་འདི་ཚུ་གི་སྐུ་མདུན་ལུ་ཏེ་ང་གིས་འདི་ནང་ལུ་ཏེ་གསལ་བཤད་བཏང་ནི་གི་གོ་སྐབས་ཅིག་ཏེ་སྤུ་ན་ཁ་རྫོང་ཁག་གིས་གནངམ་ལས་བརྟེན་འདི་ནང་ཉམས་མྱོང་ཅིག་ཐོབ་ཅི་ཟེར་ཞུ་ནི་ལགས། དེ་བཟུམ་སྦེ་དེ་ལས་ད་མ་གཞི་གི་ཏེ་གཞན་རང་བསྟོད་རྐྱབ་ཟེར་སླབ་མི་ཨིན་པས། ཨིན་ཅི་ར་འདི་རུང་ད་རེས་ནངས་པ་དུས་དང་བསྟུནམ་ད་ད་རང་གིས་ཨ་ཙི་རེ་གསོལ་རས་ཐོབ་མི་འདི་ཚུ་ཡང་མ་ཞུ་བར་ཐབས་མིན་འདུག་ཞུ་དགོ་པས། ད་ང་གིས་འདི་ནང་ལུ་ལག་ཁྱེར་དང་རྟགས་མ་རེམ་ཉིནམ་རེ་ཐོབ་མི་འདི་ཚུ་ཏེ་ང་ཨ་ཙི་རེ་ཞུ་འདྲཝ་ཅིག་འབད་བ་ཅིན་དང་པ་ང་གིས་སློབ་དཔོན་དྲག་ཤོས་ཀྱི་གསོལ་རས་ཡང་ཨ་ཙི་ཐོབ་ཅི། དེ་ལས་ལག་ཁྱེར་ཐོབ་ཅི་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ན་ཧིང་མེན་གནམ་ལོ་2015ལུ་ཏེ་སོ་ནམ་སློབ་གྲྭ་སོ་ནམ་ལས་ཁུངས་ཀྱི་ཁ་ཐུག་ལས་ཏེ་ང་བཅས་བདེ་ཆེན་རྩེ་མོ་སློབ་གྲྭ་ལྟེ་བ་འདི་ནང་ལུ་ཏེ་བི་གོཊ་ཟེར་ཏེ་ཟས་བཅུད་ཀྱི་སོ་ནམ་ལས་རིམ་ནང་ལུ་ཨང་གཉིས་པ་ཐོབ་པ་ལས་བརྟེན་ཏེ་ནང་ལུ་ལག་ཁྱེར་ཅིག་དང་ཏེ་རྟགས་མ་ཅིག་ཐོབ་ཅི་ཟེར་ཞུ་ནི་ལགས། དེ་བཟུམ་སྦེ་དེ་ལས་ང་ར་གི་དམིགས་བསལ་གྱི་སྤྲོ་བ་ཡོད་པ་ལས་བརྟེན་གནམ་ལོ་2010ལས་འགོ་བཙུགས་ཏེ་གི་སྦེ་ང་གིས་སྟོད་འཕྲིན་ལས་སྒང་སློབ་གྲྭ་ནང་ལུ་ཏེ་འདི་ནང་ལུ་ཁུར་གྱི་འགོ་འདྲེན་ཅིག་འཐབ། ཏེ་ང་གིས་ཟེརཝ་ད་ང་རྐྱངམ་ཅིག་མེན་ལགས། ང་བཅས་སློབ་དཔོན་དག་པ་ཅིག་གིས་ཏེ་སློབ་གྲྭ་གི་གནས་སྟངས་ལུ་བལྟ་སྟེ་གི་ང་བཅས་འཕྲིན་ལས་སྒང་གི་སློབ་གྲྭ་འདི་བཟུམ་ཅིག་འབད་བ་ཅིན་འདི་ནང་ལུ་ཕམ་ཡ་བྲལ་གྱི་ཨ་ལུ་མང་སུ་ཅིག་ཏེ་གནས་སྟངས་གནམ་མེད་ས་མེད་ཐབས་ཆག་ཏོག་ཏོ་ཅིག་ཡོད་ས་ག་གིས་མཁྱེན་དོ་འོང་། ད་ཨ་ནི་འབདཝ་ལས་བརྟེན་ཁུར་གྱི་འགོ་འདྲེན་འཐབ་ཞིནམ་ལས་འདི་ནང་ལུ་ཏེ་ང་བཅས་ཀྱིས་མ་དངུལ་ཨ་ཙི་རེ་ཐོབ་མི་འདི་ཨ་ལུ་ཉམ་ཆུང་ལུ་ཆ་རོགས་འབད་འབད། ཏེ་ཨ་ནཱ་ལུ་ཏེ་རོགས་སྤུ་ན་ཁ་རྫོང་ཁག་གི་ཁ་ཐུག་ལས་ངོས་ལེན་གྱི་འདི་ནང་གི་ཁྲི་འཛིན་འདི་ང་འབདཝ་ལས་བརྟེན་ངོས་ལེན་གྱི་ལག་ཁྱེར་ཅིག་ང་གིས་ཐོབ་ཅི་ཟེར་ཞུ་ནི་ལགས། ད་ང་ར་གི་ཉམས་མྱོང་དང་ཤེས་ཚད་ཟེར་རུང་ཨ་ནེམ་ཅིག་མས་ལགས། ལགས་སོ། ཏེ་ནཱ་གི་ངོ་སྤྲོད་འདི་མ་བཏུབ་བཏུབ་སྦེ་ར་ཏེ་མི་མང་ལུ་ཞུ་གནང་སྟེ་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་ཅི་ད་ངོ་སྤྲོད་དང་རིགས་བསྒྲེས་ཏེ་ར་ད་དྲི་བ་ཅིག་ཞུ་དགོ་ནི་མས་ལགས། ད་ནཱ་གི་ད་ལྟོ་ངོ་སྤྲོད་དང་འཁྲིལ་སྦེ་འབད་བ་ཅིན་རོགས་ཤེས་རིག་ལྷན་ཁག་གི་ཁ་ཐུག་ལས་ད་འབྲུག་གཞུང་ཨིན་མས། དང་པ་ཏེ་དམིགས་བསལ་དུ་ཤེས་རིག་ལྷན་ཁག་གི་ཁ་ཐུག་ལས་གོ་སྐབས་འདི་ཚུ་འདྲ་མིན་སྣ་ཚོགས་གནང་ནུག། ངོས་ལེན་འདི་ཚུ་ལེགས་ཤོམ་སྦེ་ར་མཛད་གནང་ནུག། ད་འདི་ཚུ་ནང་ལུ་ཏེ་མཐའ་མཇུག་ཁར་འབདཝ་ད་ལུ་ཏེ་དེ་ནང་ལུ་བརྩི་བཀུར་དང་ཏེ་བརྩི་མཐོང་ཏེ་གུས་ཞབས་མེདཔ་བཟུམ་ཅིག་གིས་འབདཝ་ད་ལུ་ཏེ་ད་རེས་ཏེ་རྒྱལ་ཡོངས་ཚོགས་སྡེ་ནང་ལུ་དེ་སྦེ་ཐོན་དགོ་མི་དམིགས་ཡུལ་དང་དམིགས་གཏད་འདི་ག་ཅི་ཨིན་ན་ཟེར་མི་ཅིག་ལགས། ད་ཐུགས་བདེན། ནཱ་གིས་གསུངས་མི་འདི་ཏེ་མ་བདེནམ་ཅིག་མེན། བདེན་བདེན་ཟེར་ཞུ་ནི་ལགས། ཨིན་ཅི་ར་འདི་རུང་ཏེ་ད་རྒྱལ་ཡོངས་ཚོགས་སྡེ་སྦེ་ཐོན་དགོ་མི་མི་ངོམ་སྦེ་ཐོན་དགོ་མི་གི་དམིགས་ཡུལ་ངོ་མ་འདི་དང་པ་རྩ་བ་གསུམ་ལུ་ཕྱག་ཞུ་ནི་འདི་ང་བཅས་སྤྱིར་བཏང་མི་172ཀྱི་ག་ར་གིས་དེ་སྦེ་ར་འོང་ལགས། ང་གིས་དེ་སྦེ་ར་ཨིན། མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་གཞི་ཚུ་སྒྲུབ་ནི། དེ་ལས་རྒྱལ་ཁབ་ཀྱི་ཏེ་ཞི་བདེ་གི་འཕྲལ་ཕུགས་གཉིས་ལུ་ཕན་མི་གི་ལཱ་འབད་ནི་ཕྱག་ཞུ་ནི། དེ་ལས་གསུམ་པ་ང་བཅས་མི་སེར་གྱི་ཏེ་སྐྱིད་སྡུག་འདི་ཚུ་ཏེ་འདི་ལས་རིམ་ནང་བཙུགས་ཏེ་གི་སྦེ་སེལ་ཐབས་དམིགས་པ་འདི་འདི་ར་ཨིན་ལགས། གཉིས་པ་ཟེརཝ་ད་ཏེ་ང་བཅས་ར་རྩ་ཁྲིམས་ཆེན་མོ་གི་དགོངས་གཞི་རྩ་ཚན་ཏེ་བདུན་པ་དང་བརྒྱད་པ་ནང་ལུ་གཞི་རྟེན་ཐོབ་དབང་ཟེར་མི་འདི་བདུན་པ་ཨིན་མས་ལགས་རྩ་ཚན། དེ་ལས་གཞི་རྟེན་འགན་ཁུར་ཟེར་མི་འདི་རྩ་ཚན་བརྒྱད་པ་ནང་འདུག་ལགས། ད་ཨ་ནི་དང་འཁྲིལཝ་ད་འབྲུག་མི་ཅིག་འབདཝ་ལས་བརྟེན་མངའ་བདག་རིན་པོ་ཆེ་གི་གསེར་ཁྲི་གཙོ་བོ་ལས་འགན་ཁུར་དང་འགན་འཁྲི་ཅིག་ང་བཅས་འབྲུག་མི་ལུ་གསོལ་རས་བཟུམ་ཅིག་སྦེ་ནོར་བུ་རིན་པོ་ཆེ་བཟུམ་ཅིག་སྦེ་གནངམ་ད་འགན་ཁུར་དང་འགན་འཁྲི་ཅིག་མ་འབག་པ་ཅིན་ང་ཡང་འབྲུག་པའི་གི་མི་ཨིན་མི་གི་དཔའ་ཉམས་ཅིག་མི་འབྱུང་ནི་མས། ང་ཡང་འབྲུག་མི་གི་མི་ཨིན་མི་གི་ཏེ་འགན་ཁུར་ཅིག་འབག་མི་ཚུགས་ནི་མས་ཟེར་མནོ་ཅིག་འདི་འདི་ཨིན་ལགས། ལགས། དེ་ལས་ང་འབྲུགཔ་ཨིན་མི་གི་དཔའ་ཉམས་དང་འབྲུགཔ་ཨིན་མི་གི་ཏེ་བསམ་པ་སེམས་བསྐྱེད་ཡོད་ལགས། དེ་འབདཝ་ལས་བརྟེན་ཧིང་དྭངས་མའི་དཀྱིལ་ལས་ར་དཀོན་མཆོག་དཔང་དུ་བཙུགས་ཏེ་གི་ཕྱག་ཕྱིད་ཞུ་ནི་སྦེ་ཐོན་དོ་ཟེར་ཞུ་ནི། ཏེ་གཅིག་འདི་ད་ང་གི་གདམ་ཁ་དང་གོ་སྐབས་དང་གདམ་ཁ་ཟེར། གོ་སྐབས་འདི་ང་ར་མི་སེར་ལུ་ཕྱག་ཞུ་ནིའི་གོ་སྐབས་ཅིག་དང་གདམ་ཁ་འདི་ང་དར་དཀར་ལུང་གསུམ་མི་མི་སེར་ལུ་ང་གིས་གདམ་ཁ་ཅིག་སྤྲོད་ནི་སྦེ་ཏེ་ཐོན་ཐོནམ་ཨིན་ཟེར། ཏེ་དེ་འབདཝ་ད་ཏེ་དུས་ཅི་ང་བཅས་དར་དཀར་ལུང་གསུམ་མི་མི་སེར་གྱིས་འདི་ཏེ་ང་བཅས་རྒྱལ་ཁབ་ཀྱི་རྒྱལ་རབས་ནང་ལུ་ཚུད་པའི་གི་ཏེ་མིང་གཏམ་བཟུམ་ཅིག་སྦེ་ཏེ་རྒྱལ་ཁབ་རྫོང་ཁག་20ནང་ལས་མི་ངོམ་མང་ཤོས་ཅིག་ང་བཅས་མར་ལས་ཐོན། ཏེ་ཧེ་མ་ཐོན་མ་སྲིད་ད་ལྟོ་ཐོན་སྲིད་པས། ཏེ་གནམ་མེད་ས་མེད་ཏེ་ལེགས་ཤོམ་ཅིག་ཡར་སོ་ནུག། ང་བཅས་དར་དཀར་ལུང་གསུམ་གྱི་མི་སེར་འདི་ཚུ་སྐལ་བ་བཟང་ནུག་ཟེར་ང་རའི་ཁ་ཐུག་ལས་འདི་ཞུ་ནི་ལགས། དེ་ལས་ད་གཅིག་འདི་ད་ང་བཅས་སློབ་དཔོན་སྦེ་ག་ཅི་སྦེ་མ་སྡོདཔ། ཏེ་ག་ཅི་སྦེ་འདི་གིས་ཚོགས་སྡེ་ནང་བཅའ་མར་གཏོགས་དགོཔ་ཟེར་མི་འདི་མས་ལགས། ད་ཨ་ནི་འབདཝ་ད་མ་གཞི་གིས་ང་སློབ་དཔོན་སྦེ་སྡོད་ནི་འདི་གནམ་མེད་ས་མེད་སྤྲོ་བ་ཡོད་ལགས། སློབ་དཔོན་སྦེ་སྡོདཔ་ད་ཡོན་ཏན་ལེ་ཤ་ཐོབ། ཡོན་ཏན་ཐོབ་ཅི་ཟེར་ཞུ་ནི་ལགས། ལྷབ་ཅི་ཐོབ་ཅི་ཏེ་བརྟན་བརྟན་ཨིན་ཟེར་ཞུ་ནི་ལགས། ང་དཔའ་ཉམས་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་སྐྱབས་མགོན་ཨོ་རྒྱན་གུ་རུ་རིན་པོ་ཆེ་སླབ་མི་འདི་ཏེ་ག་ར་གིས་ཕྱག་འཚལ་སའི་རྟེན་ཨིན། དཀོན་མཆོག་གསུམ་ཨིན་ལགས། འདི་ལུ་མིང་གི་རྣམ་གྲངས་འདི་སློབ་དཔོན་པདྨ་འབྱུང་གནས་ཟེར་ཞུ་ཡི་ལགས། དྲག་ཤོས་པདྨ་འབྱུང་གནས་ལོ་བློན་པོ་པདྨ་འབྱུང་གནས་ཟེར་ཞུ་མེན་ཞུ་ནི་མེན། ང་གནམ་མེད་ས་མེད་སྤྲོ་བ་ཡོད། སློབ་དཔོན་གྱི་མིང་གཏམ་འདི་གིས་ར་ཐུབ། ཨིན་ཅི་ར་འདི་རུང་ཏེ་ང་བཅས་ར་ད་དཔེ་འབད་བ་ཅིན་སློབ་དཔོན་སྦེ་སྡོདཔ་ད་རྒྱལ་ཁབ་ཀྱི་ད་ཁྲིམས་ལག་ལེན་ག་ཅི་ལོ་ཁྲིམས་རོགས་ཀྱིས་བཟོ་བཞག་མི་འདི་ལུ་ང་བཅས་ཀྱིས་རྒྱུ་མཐུད་སྦེ་སྦེ་ལག་ལེན་འཐབ་ནི་ཅིག་མས་པ་ལགས། ཏེ་ད་ཁྲིམས་བཟོ་གི་གོ་སྐབས་ཅིག་མི་ཐོབ་པས་ཟེར་མནོ་སྟེ་གིས་སྦེ་ད་ཞི་བདེ་གི་བདེ་སྐྱིད་ཀྱི་རྩ་བ་ཁྲིམས་ལོ་ཞི་བདེ་གི་རྩ་བ་ཁྲིམས་ཟེར་སླབ་མས། ཏེ་འདི་ནང་ལུ་ཁྲིམས་བཟོ་ནིའི་གོ་སྐབས་ཅིག་ཐོབ་པ་ཅིན་ང་ར་གིས་ཤེསཔ་མཐོངམ་ཅིག་གནམ་མེད་ས་མེད་རྒྱ་ཆེ་བའི་མི་སེར་གྱིས་འབད་མི་འདི་གིས་འབད་ས་ཅིག་རུང་ར་ང་གིས་ཤེསཔ་མཐོངམ་ཅིག་ཏེ་འདི་ནང་ལུ་ཨ་ཙི་ཏེ་རྒྱལ་ཁབ་ཀྱི་མཐའ་དོན་ལུ་དམིགས་ཏེ་གིས་འབད་མི་ཚུགས་ག་མནོ་སྟེ་གིས་ཏེ་རྒྱལ་ཡོངས་ཚོགས་སྡེ་གི་འདི་ལེན་དགོ་མི་གི་གོ་སྐབས་ལེན་དགོ་མི་འདི་འདི་ཨིན་ལགས། དཔེ་འབད་བ་ཅིན་སློབ་དཔོན་དང་རྒྱལ་ཡོངས་ཚོགས་སྡེ་ཟེར་མི་འདྲ་ར་མི་འདྲ་ལགས། སློབ་དཔོན་ཟེར་མི་འདི་མིང་གི་རྣམ་གྲངས་ཀྱིས་ར་མི་འདྲ། སློབ་དཔོན་དང་རྒྱལ་ཡོངས་ཚོགས་སྡེ་གི་འཐུས་མི་ཟེརཝ་ད་ཏེ་དཔེ་འབད་བ་ཅིན་པྲ་ཌོ་དང་མ་རུ་ཏི་ཀར་བཟུམ་ཅིག་སྦེ་ང་གིས་དེ་སྦེ་མཇལཝ་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་རྒྱལ་ཁབ་ཀྱི་རང་བཙན་ལུ་དམིགས་ཏེ་གིས་སྦེ་ཏེ་ང་ར་གིས་ཏེ་སློབ་དཔོན་གྱི་གཡོག་འདི་ཡོད་དེ་གིས་འབད་ས་ཅི་རུང་ད་གོ་སྐབས་གཞན་མི་ཅིག་ལེན་ཏེ་རྒྱལ་ཁབ་ལུ་ཕྱག་ཞུ་ཚུགས་པ་ཅིན་ཟེར། ཏེ་ཨ་ནི་གི་དོན་ལུ་སྦེ་ཐོན་ཐོནམ་ཨིན་ཟེར་ཞུ་ནི་ལགས། ལགས་སོ། ཏེ་མ་པ་ད་མ་ང་འཕྲོ་མཐུད་དེ་ཞུ་འོང་ལགས། ད་སློབ་དཔོན་དང་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་བར་ན་ལུ་ཏེ་ཁྱད་པར་ག་དེ་སྦེ་བྱུང་དོ་ག་དེ་ནཱ་དྲི་བ་ཞུ་འོང་། ད་ལྟོ་ཐད་ཀར་དུ་ར་ཨ་ནི་སྦེ་ཞུ་དགོ་ནི་མས་ལགས། ནཱ་གིས་ཡང་བསྐྱར་དུ་མི་མང་ལུ་ད་རེས་ག་དེ་སྦེ་ཞུ་དོ་ག་ཟེར་བ་ཅིན་ཏེ་འབྲུག་གི་རྩ་བ་གསུམ་ཏེ་རྒྱལ་ཁབ་དང་མི་སེར་ལུ་ཕྱག་ཕྱི་ཞུ་ནི་གི་སྦེ་དོན་ལས་སྦེ་ཏེ་སློབ་དཔོན་ལུ་དགོངས་ཞུ་འབད་དེ་སྦེ་དང་འདོད་ཅན་གྱི་མི་ངོམ་ཅིག་སྦེ་ཐོན་དོ་ཟེར། ཏེ་ལོགས་ཅིག་ཁ་ལས་འབདཝ་ད་ལུ་ནཱ་གིས་ནཱ་ཐོན་ཏེ་ད་འབད་བ་ཅིན་འབྲུག་རྒྱལ་ཁབ་འདི་ནང་ལུ་སློབ་དཔོན་གྱི་བ་ལྷགཔ་ཕྱག་ཞུ་ཚུགས་པའི་གི་གཞན་མི་གི་གནས་སྟངས་ཅིག་མ་མཐོང་ལགས་ང་བཅས་ཀྱིས། ཏེ་འབྲུག་རྒྱལ་ཁབ་ནང་ལུ་སློབ་ཕྲུག་ག་དེམ་ཅིག་འདུག་ལགས། ཏེ་ཨ་ནི་ད་རེས་ཀྱི་སློབ་ཕྲུག་འདི་ཚུ་མ་འོངས་ཀྱི་ག་ཅི་སྨོ་ལགས། འགོ་ཁྲིདཔ་ཨིན་མས་ལགས། རྒྱལ་ཁབ་ཀྱི་ཏེ་དཔལ་འབྱོར་གྱི་ནང་འབད་རུང་བཟོ་རིག་ནང་འབད་རུང་ག་ར་སློབ་དཔོན་ལས་བརྒྱུད་དེ་གིས་ཐོན་འབད་དོ། སློབ་དཔོན་གྱིས་རྒྱལ་ཁབ་ལུ་ཕྱག་ཞུ་ཚུགསཔ་དེ་འདི་བ་ལྷགཔ་འདི་མ་མཐོང་། རྒྱལ་ཡོངས་ཚོགས་སྡེ་གི་ནང་གི་ཏེ་རྫོང་ཁག་ཅིག་གི་ནང་ལས་སྦེ་ཐོན་འབདཝ་ད་ལུ་འདི་གིས་འདི་ད་ག་དེ་སྦེ་ཕན་ཐོགས་འབྱུང་ག་མ་ཤེས། ཨ་ནི་འབདཝ་ད་ལུ་ཨ་ཙི་ཙི་ད་མ་མཐུནམ་བཟུམ་སྦེ་ར་འགྱོ་དོ་བཟུམ་སྦེ་ལགས། ཨ་ནི་འབདཝ་ད་ལུ་ད་པྲ་ཌོ་དང་མ་རུ་ཏི་ཀར་འདི་ར་འདི་ཐོན་དོ་འོང་ནི་སྦེ་ད་མ་ཞུ་གེ་ལགས། ཨ་ནི་ཅིག་ད་ལྟོ་ལགས། ཐུགས་བདེན་ལགས། ད་ཐད་ཀར་དུ་སྦེ་ཞུ་བ་ཅིན་ལན་འདི་དང་པ་ར་སྟབས་བདེ་ཁེ་གི་ཁྱད་པར་ཅིག། ཏེ་མགྱོགས་ཁེ་གི་ཁྱད་པར་ཅིག། དེ་ལས་ཏེ་མར་ལུ་ཏེ་ག་ཅི་ལོ་ཡོངས་གྲགས་ཀྱི་ཁྱད་པར་ཅིག་སྦེ། ཏེ་ཡོངས་གྲགས་ཀྱི་ཁྱད་པར་ཟེརཝ་ད་གཏམ་སྙན་གྲགས་དང་ཏེ་མིང་གཏམ་གྱི་ཡོངས་གྲགས་མེན་ལགས། ཏེ་ང་གིས་སློབ་གྲྭ་ནང་འབད་བ་ཅིན་ས་གནས་འདི་ནང་གི་སློབ་གྲྭ་ཅིག་ལུ་ཏེ་འདི་ནང་གི་སློབ་ཕྲུག་ཡོདཔ་ཅིག་600་700་དེ་ཅིག་ལུ་དེམ་ཅིག་ལས་བརྒལ་ཕྱག་ཞུ་མི་ཚུགས་པས་ཟེར་ཞུ་ནི་ཨིན་ལགས། དེ་ལས་ཏེ་རྒྱལ་ཡོངས་ཚོགས་སྡེ་ནང་འབད་བ་ཅིན་རྒྱལ་ཁབ་ཀྱི་ཞི་བདེ་ག་ཅི་ར་བྱུང་སྟེ་འབད་ས་ཅི་རུང་ཡར་རྒྱས་ག་ཅི་ར་བྱུང་སྟེ་གི་འབད་ས་ཅི་རུང་ག་གི་གཙོ་བོ་འདི་ཁྲིམས་མས། ཁྲིམས་འདི་ང་བཅས་ཀྱི་འགན་ཁུར་འདི་ཁྲིམས་བསྐྱར་ཞིབ་འབད་ནི་དང་ལེགས་བཅོས་བསྒྱུར་བཅོས་དབྱེ་ཞིབ་འབད་ནི་མས། ད་ཨ་ནི་འབདཝ་ད་འདི་ནང་ལུ་ཕྱག་ཞུ་ཚུགསཔ་འདྲཝ་ཅིག་འབད་བ་ཅིན་གཞན་མི་རྒྱལ་ཁབ་ང་བཅས་ར་འབྲུག་རྒྱལ་ཁབ་རྐྱངམ་ཅིག་མེན་པར་འཛམ་བུ་གླིང་ནང་ཡང་ཨ་ཙི་རེ་ཕན་མི་ཐོགས་ག་ཟེར། ང་བཅས་འབྲུག་རྒྱལ་ཁབ་ལུ་ཕན་ཐོགས་མ་ཚད་འཛམ་བུ་གླིང་ནང་ཡང་ཕན་ཐོགས་པའི་གི་ལཱ་འགན་ཅིག་མས་ལགས། རྒྱལ་ཡོངས་ཚོགས་སྡེ་གི་འདི། ད་ཨ་ནི་འབད་ནི་འདི་གིས་ང་ཐད་ཀར་དུ་ད་ཅི་ཏེ་སློབ་དཔོན་ལུ་ཞལ་ལུ་སྦེ་ཞུཝ་མས། ཏེ་པྲ་ཌོ་དང་མ་རུ་ཏི་ཀར་སླབ་མི་འདི་པྲ་ཌོ་འདི་བཏང་པ་ཅིན་ཏེ་འདི་གཏམ་གོ་བདེ་ཏོག་ཏོ་སྨོ་ཤིག་ལགས། མི་ཁ་ལུ་རོགས་ཀྱི་མི་ཁར་འཇའ་ཤིག་ཤིག། ཏེ་སྡོདཔ་ད་སྡོད་གོ་བདེ་ཏོག་ཏོ་སྦེ་ཏེ་འགྱོ་ནི་འདི་མགྱོགས་པ་སྦེ་ལགས། ད་ཨ་ནི་བཟུམ་ཅིག་ཏེ་མ་རུ་ཏི་ཀར་འདི་འབད་བ་ཅིན་ད་སློབ་དཔོན་བཟུམ་ཅིག་སྦེ་པྲ་ཌོ་འདི་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་འདེམས་ངོ་བཟུམ་ཅིག་སྦེ་ཏེ་ང་ཨ་ནི་སྦེ་འདི་ག་ཅི་ལོ་དཔེ་འདི་འདི་གུ་བཞག་སྟེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ལགས་སོ། ད་ཅི་འཕྲོ་མཐུད་དེ་ར་ལགས་ཅི་ཡང་བསྐྱར་ཏེ་ནཱ་གི་རྒྱལ་ཡོངས་ཚོགས་སྡེ་གི་སྐོར་ལས་ཏེ་འགན་ཁུར་དང་འགན་འཁྲིའི་སྐོར་ལས་མི་མང་ལུ་ཞུ་འབདཝ་ད་ལུ་ཏེ་ཁག་ཆེ་ཤོས་འདི་ར་ཁྲིམས་བཟོ་དང་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིནམ་འདི་ཏེ་ག་ར་གིས་དེ་སྦེ་ར་ཞལ་ལས་གསུངམ་ཨིན་མས། ཏེ་ད་ལོགས་ཅིག་ཁ་ལས་འབདཝ་ད་ལུ་ཏེ་ཁྲིམས་བཟོ་ནང་ལུ་ཏེ་འདི་ནང་ལུ་ཤེས་རབ་དང་ཡོན་ཏན་ཉམས་མྱོང་ཡང་འདི་ཚུ་ཅིག་མེད་ཟེར། ལོགས་ཅིག་ཁ་ལས་འདི་ནང་འཛུལ་ཞུགས་འབད་དེ་གིས་སྦེ་ཏེ་ཕྱག་ཕྱི་ཞུ་ནི་ཟེརཝ་ད་ལུ་འདི་ཡང་ད་མ་མཐུནམ་བཟུམ་ཅིག་འབདཝ་ད་ལུ་ནཱ་གི་ཁྲིམས་ག་ཅི་བཟུམ་ཅིག་ནང་ལུ་ཏེ་ད་རེས་ཀྱི་ཡོད་པའི་གི་ཁྲིམས་འདི་ཚུ་འབད་བ་ཅིན་ཕྲིན་ལས་ནང་དག་བཅོས་འབད་དགོཔ་དང་མཛད་དགོཔ་འདི་ཚུ་འདུག་ག་ཟེར། དེ་མེན་གསར་རྩོམ་འབད་དགོ་པ་ཅིན་ག་ཅི་བཟུམ་ཅིག་གསར་རྩོམ་འབད་དགོཔ་འདུག་ག་ཟེར་མི་ཅིག་ལགས། ད་འདི་ཚུ་མ་མཁྱེནམ་འབད་བ་ཅིན་ཞལ་ལས་འདི་ད་ཁྲིམས་བཟོ་དང་བསྐྱར་ཞིབ་ར་ཏེ་ཡར་སྡེ་ཁྲི་རྐང་ཁྲི་གུ་ཞུ་སྦེ་འབད་བ་ཅིན་འདི་གིས་ཕྱག་ཞུ་ག་ཞུ་ཚུགས་ག་མི་ཚུགས་ག་ཡང་དོགས་པ་སྦོམ་སྐྱེ་ནི་མས་པ་ལགས། ཨིན་པས། ཐུགས་བདེན་ལགས། མ་གཞི་གིས་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨིན། ཏེ་ཡར་སྡེ་ཁྲི་རྐང་ཁྲི་གུ་འདུས་སྦེ་ཏེ་ཕྱག་ཞུ་ནི་རྐྱངམ་ཅིག་འབད་བ་ཅིན་འདི་ཏེ་ང་བཅས་ར་ཏེ་དབང་པོ་གི་ག་ཅི་ལོ་ཨ་ལུ་ད་རེས་ནངས་པ་ཨ་ལུ་ཆུང་ཀུ་ཅིག་སྐྱེས་ད་རུང་ཡང་འདི་གིས་ཏེ་ཕར་ལས་དངུལ་ཕོགས་འདི་ལེན་ནཱ་བཙུགས་ཤིག་ལགས། སྨོ་ཤིག་ལགས། ཏེ་ཨིན་ཅི་ར་འདི་རུང་ད་ང་གིས་འདི་ནང་ལུ་ཏེ་དེ་སྦེ་ཞུ་དགོ་མི་འདི་ཏེ་ད་ཁྲིམས་ཐད་ཀར་དུ་ཨ་ནི་ཟེར་མེད་པར་ང་བཅས་འབྲུག་པའི་ཁྲིམས་འདི་ཏེ་མ་གཞི་རྒྱལ་ཁབ་གཞན་དང་གནམ་མི་འདྲ་ལགས། ཁྱད་དུ་འཕགས་པ་གི་ཁྲིམས་ཨིན་ལགས། དཔལ་ལྡན་ངག་དབང་རྣམ་རྒྱལ་གྱི་བཅའ་ཡིག་ཆེན་མོ་ལས་འགོ་བཙུགས་ཏེ་གིས་སྦེ་ཏེ་མར་ད་ལྟོ་རྩ་ཁྲིམས་ཆེན་མོ་ཚུན་ཚོད་ཀྱི་འདི་ལས་ད་དང་རྒྱུན་རྒྱུན་བཟོ་བཟོ་གི་ཁྲིམས་ཨིན། དེ་ནང་ཨིན་ཅི་མིན་ཅི་ད་ལྟོ་ང་བཅས་ཀྱིས་ཨ་ནི་འབད་དགོ་ཡི་བཏུབ་མི་མི་བཏུབ་ཟེར་མི་མ་རུང་ཧེ་མ་ལས་དེ་ནང་ལུ་མཁས་དབང་མང་རབས་ཅིག་གིས་ལེགས་ཤོམ་སྦེ་མཛད་བཞག་ནུག་ལགས། ཨིན་ཅི་ར་འདི་རུང་ཏེ་དུས་ཅི་བཏུབ་མི་འདི་སང་ཕོད་མི་བཏུབ་པས་ལགས། ད་ཨ་ནི་འབདཝ་ད་འདི་ནང་ལུ་ང་བཅས་ཀྱིས་དུས་དང་བསྟུན་མི་གི་ཁྲིམས་ཅིག་བལྟ་སྟེ་གིས་སྦེ་ཏེ་དུས་ཚོད་དང་བསྟུན་མི་ཁྲིམས་ད་འདི་ནང་བསྒྱུར་བཅོས་དང་ལེགས་བཅོས་འབད་ནི་ང་བཅས་འགན་ཁུར་མས། འདི་ང་བཅས་ཀྱིས་བལྟ་སྟེ་གིས་འབད་འོང་ཟེར་ཞུ་ནི་ལགས། དཔེ་འབད་བ་ཅིན་ད་དང་ཕུ་ཏེ་གླང་དམར་ཟེར་རུང་ད་ནངས་པ་པ་ཝ་ཏི་ར་ལུ་ཐོན་སོ་ནུག། ཏེ་དང་ཕུ་གི་པ་ཝ་གླང་དམར་ཟེར་རུང་ད་ནངས་པ་གླང་ར་རྨོ་སྡོད་པ་ཅིན་འདི་དུས་དང་མི་མཐུན་མས་པ། ད་དུས་དང་མཐུན་བསྐྱར་ཞིབ་འབད་དགོཔ་ཐོན་འོང་། འདི་ནང་ལུ་ང་བཅས་ཀྱིས་ཕྱག་ཞུ་ནི་ཨིན་ཟེར་ལགས། ལགས། ད་ཅི་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ད་ལུ་ད་ནཱ་གི་ཤེས་རིག་གི་ལས་ཚན་ནང་ལུ་ཏེ་ལོ་ངོ་12་དེ་རེ་ཏེ་སློབ་དཔོན་སྦེ་ཕྱག་ཞུ་བའི་གི་ནམ་དུས་ནང་ལུ་ཏེ་ཤེས་རིག་ལྷན་ཁག་འདི་ནང་ལུ་ ད་སྒྲིག་གཞི་ལམ་ལུགས་ག་ཅི་ཨིན་རུང་སྟབས་བདེ་མ་བདེཝ་འདི་ཚུ་ཏེ་ཤེས་རིག་གི་ད་ཅི་ནཱ་གིས་མི་མང་ལུ་ཞུ་སྟེ་རྩ་གཞུང་ནང་ཡང་ཏེ་ནཱ་གིས་གྲལ་ཁར་གཏོགས་པའི་གི་ལོ་རྒྱུས་མས། ཨ་ནི་འབདཝ་ད་ལུ་རྩ་གཞུང་འདི་ཚུ་འདི་དང་འདི་ཚུ་ཡང་ཏེ་ག་དེ་སྦེ་འབད་དགོཔ་འདུག་ག། ཨ་ནི་ཚུ་ནཱ་གིས་བསྐྱར་ཞིབ་ག་དེ་སྦེ་མཛད་དེ་གིས་སྦེ་ཏེ་གཞུང་ལུ་སྙན་འབུལ་གྲོས་འབུལ་ཚུ་ཕུལ་ཚུགས་ག་ཟེར་མི་ཅིག་ལགས། ང་བཅས་ཤེས་རིག་ལྷན་ཁག་ནང་ལུ་ད་ཤེས་རིག་ལེགས་བསྒྱུར་གྱི་ད་རེས་ནངས་པ་ལས་རིམ་སྒྲིག་སྟེ་ཡོད་ལགས་རོ། ཏེ་ཨེ་ཇུ་ཀེ་ཤཱན་བུ་ལུ་པིརིནཊ་ཟེར། ཏེ་འདི་ནང་ལུ་ང་བཅས་ར་མཁས་མཆོག་མང་རབས་ཡོད་པའི་ནང་ལས་འདི་ནང་ལུ་ཤེས་རིག་སྡེ་ཚན་གྱི་ཁ་ཐུག་ལས་རྩ་གཞུང་ལས་རིམ་གྱི་རྩ་གཞུང་གི་ཁ་ཐུག་ལས་དེ་ལས་REC ཟེར་འདི་ཚུ་གི་ཁ་ཐུག་ལས་ར་མ་བཏུབ་བཏུབ་སྦེ་ཡོད་ལགས། ད་སྒྲིག་འབུལ་འདི་ནང་འདི་ང་བཅས་ཀྱིས་རྒྱབ་སྣོན་ཅིག་ཕུལ་ཏེ་གིས་སྦེ་ཏེ་འགྱུར་བ་བཟོ་ནི་མ་གཏོགས་ཅིག་འདི་ཨིན་ཅི་མིན་ཅི་ང་བཅས་བསྒྱུར་བཅོས་རྐྱབ་དགོ་པ་ལུ་འདི་ནང་ལུ་དང་པ་ཤེས་རིག་ལྷན་ཁག་གི་ནང་ལུ་ང་བཅས་ལགཔ་རྐྱབ་དོ་བཟུམ་ཅིག། གཉིས་པ་ད་ད་རུང་ཧེ་མ་ལས་མཁས་མཆོག་མང་རབས་ཅིག་གིས་བཟོ་བཞག་བཞགཔ་འདི་ད་ལྟོ་ད་རེས་ནངས་པ་ཨ་ནི་འབད་བའི་སྒང་ཡོད་ལགས། ང་བཅས་ཤེས་རིག་ལྷན་ཁག་ནང་ལུ་ཧེ་མ་གི་ཤེས་རིག་ལྷན་ཁག་ད་དུས་དང་བསྟུན་ཏེ་གིས་ར་ད་ནངས་པ་དུས་མཐུན་གྱི་ལཱ་གནམ་མེད་ས་མེད་ལེགས་ཤོམ་ལེ་ཤ་འབད་དོ་ལགས། ལགས། ད་ཨ་ནི་འབདཝ་ད་ཨིན་ཅི་མིན་ཅི་ང་ཤེས་རིག་ལྷན་ཁག་ནང་ལུ་འདི་ད་ལྟོ་འབད་བའི་སྒང་ཡོད་ནི་འདི་གིས་ད་ལྟོ་ང་བཅས་ཀྱིས་འབྲུག་རྒྱལ་སྦེ་ཚོར་འོང་ལགས། ང་བཅས་ཤེས་རིག་ལེགས་བསྒྱུར་འདི་ག་དེ་སྦེ་འགྱོ་དོ་ག། ལགས། ད་སློབ་དཔོན་གྱིས་དཔེ་འབད་བ་ཅིན་ཤེས་རིག་ལེགས་བསྒྱུར་གྱི་ཐད་ཁར་ལྷོདཔ་ད་དབྱེ་བ་གསུམ་ལུ་སྦེ་ཡོད་ལགས། མི་སྟོབས་ཀྱི་ལེགས་བསྒྱུར། མི་སྟོབས་སློབ་དཔོན་འདི་ཚུ་ལུ་ད་སྦྱོང་བརྡར་སྤྲོད་ནི་ཤེས་ཚད་ཡར་རྒྱས་བཏང་ནི་དེ་ལས་རྩ་གཞུང་གི་ལེགས་བསྒྱུར། དེ་ལས་འདི་མ་ཚད་དེ་ལས་མཁོ་ཆས་ཀྱི་ཏེ་རྒྱུ་དངོས་འདི་ཚུ་ཡར་རྒྱས་ཡར་འཕེལ་བཏང་སྦེ་ད་དཔེ་འབད་བ་ཅིན་ད་ཤུལ་ལས་སློབ་དཔོན་འདི་ཚུ་ལུ་ཏེ་འཕྲུལ་རིག་ལེབ་ཊོབ་རེ་རེ་ཕུལ་ནི་གི་ལོ་རྒྱུས་འདུག། ད་ཨ་ནི་འདི་ཚུ་ག་ར་ཤེས་རིག་ལེགས་བསྒྱུར་གྱི་འོག་ལུ་ཚུད་པའི་ད་ལྟོ་འདི་ང་བཅས་ཐད་རི་བ་རི་ཨ་ནི་འབད་དགོ་ཟེར་མེད་ལགས། རོགས་ད་ལྟོ་ཤེས་རིག་ལྷན་ཁག་ནང་ཁོང་ར་གི་འཆར་གཞི་འདི་མ་བཏུབ་བཏུབ་སྦེ་མཁས་མཆོག་འདི་ཚུ་གིས་ཤེས་རིག་ལྷན་ཁག་ནང་མཁས་མཆོག་ཡོད་དོ་བཟུམ་ད་ང་གིས་ང་ར་ཤེས་རིག་སློབ་དཔོན་ཅིག་འབདཝ་ལས་བསྟོད་པ་ཕུལཝ་མེན་ལགས། འདི་ནང་ལུ་ཉམས་མྱོང་ཡོད་མི་མཁས་མཆོག་ཡོད་མི་ཡོན་ཏན་ཡོད་མི་ལེ་ཤ་ཡོད། འདི་ད་ལྟོ་འདི་ང་བཅས་ཀྱིས་འདི་ནང་ལགཔ་རྐྱབ་དགོཔ་གནས་ཚུལ་མ་ལྷོད་རུང་ཧེ་མ་ལས་བཟོ་སྟེ་ཡོད། ད་ད་ལྟོ་དུས་ཚོད་ཅིག་འགོར་འོང་ལགས། མ་པ་འདི་ཤེས་རིག་ལེགས་བསྒྱུར་གྱི་འཆར་གཞི་འདི་ཚུ་ག་ར་འགྲུབ་ཚུགས་ཚུགས། ལགས། ད་ཅི་ད་རུང་འཕྲོ་མཐུད་དེ་ལགས། ད་ནཱ་གིས་མ་པ་ད་རྒྱང་མཐོང་རྒྱང་བསྒྲགས་ཏེ་གསར་ཤོག་ནང་ལུ་ག་དེ་སྦེ་མཇལ་མཇལ་འོང་། ཅིག་ག་དེ་སྦེ་འདུག་ཟེར་བ་ཅིན་རུང་མཁས་པ་འདི་ཚུ་དང་ཞིབ་འཚོལ་པ་འདི་ཚུ་ག་ཅི་སླབ་མས་ཟེར་བ་ཅིན་ང་བཅས་རའི་འབྲུག་རྒྱལ་ཁབ་འདི་ནང་སློབ་གྲྭ་ནང་ལྷབ་པའི་གི་ཡོན་ཏན་དང་ལཱ་གཡོག་འཚོལཝ་ད་ལུ་ད་ལཱ་དང་འདི་སྟབས་མི་མཐུན་པས་ཟེར་ཏེ། ད་ཨ་ནི་འབདཝ་ད་ལུ་ནཱ་གི་རྩ་གཞུང་གི་མཁས་མཆོག་ཅིག་སྦེ་ཡང་ཏེ་རྩ་གཞུང་ནང་ལུ་ཡང་ཏེ་འབྲེལ་གཏོགས་འབད་ཡི་ཟེརཝ་ད་ལུ་འདི་ནང་ལུ་ཡང་ད་ག་དེ་སྦེ་གཟིགས་ཅི་ག་ནཱ་བུ་གིས་ལགས། ཐད་རི་བ་རི་སློབ་གྲྭ་ནང་བསྟེན་མི་འདི་གིས་ཏེ་ལཱ་གཡོག་འདི་འཚོལཝ་ད་ལུ་སྟབས་བདེ་ཏོག་ཏོ་ཡོད་ག་ཟེར་ལགས། དེ་མེན་ད་རེས་ད་སྟབས་བདེ་ཏོག་ཡོདཔ་འདྲཝ་ཅིག་འབད་བ་ཅིན་ན་གཞོན་ལཱ་གཡོག་གི་དཀའ་ངལ་ཐོན་དགོཔ་ཡང་མིན་འདུག་པ་ལགས། ཨ་ནི་འབདཝ་ད་ལུ་རྩ་གཞུང་ཡང་འདི་དང་འདི་ཚུ་ད་ང་བཅས་ཀྱི་ལཱ་གཡོག་གི་གནས་སྟངས་དང་འཁྲིལ་ཏེ་གིས་སྦེ་བསྒྱུར་བཅོས་འབད་དགོཔ་ད་འདི་ཚུ་འདི་ཚུ་ཅིག་མ་མཐོང་ག་ཟེར་མི་མ་རན་ག་ཟེར་མི་ཅིག། ད་གཞན་མི་ཆོས་ཚན་གྱི་ཐད་ཁར་འདི་ང་གིས་ཞུ་ནི་མེད་ལགས། ཏེ་ང་བཅས་ཨིང་སྐད་ཀྱི་ཆོས་ཚན་གྱི་ཐད་ཁར་ལྷོདཔ་ད་འདི་ཏེ་ནིའུ་ཀ་རི་ཀུ་ལམ་སླབ་མི་འདི་ར་ཨ་ནི་ལགས། དུས་མཐུན་གྱི་དུས་དང་བསྟུན་མི་གི་ཏེ་རྩ་གཞུང་ཅིག་སྦེ་བཟོ་སྟེ་གིས་ཏེ་ཧེ་མ་མ་གཞི་གི་དུས་ཀྱི་འཕོ་འགྱུར་དང་རྒྱལ་ཁབ་ཀྱི་འགྱུར་བ་ལུ་བརྟེན་ཏེ་གིས་སྦེ་ཏེ་རྩ་གཞུང་ཧེ་མ་གི་རྩ་གཞུང་འདི་ཚུ་ཏེ་ཆ་མེད་བཏང་ལོག་རྩ་གཞུང་གསརཔ་བཟོ་སྦེ་ཏེ་ང་བཅས་ཨ་ནཱ་ལུ་ཏེ་སློབ་དཔོན་འདི་ཚུ་ག་ར་སྦྱོང་བརྡར་བྱིན་འབད་རུང་ཤེས་རིག་ལྷན་ཁག་གི་ཁ་ཐུག་ལས་གནམ་མེད་ས་མེད་གོ་སྐབས་བཟང་པོ། ད་ཨ་ནི་འབད་ནི་འདི་གིས་ཅིག་འདི་མས་ལགས། ཏེ་ལཱ་གཡོག་གི་དཀའ་ངལ་ཟེརཝ་ད་ཏེ་ད་རེས་ང་བཅས་གསར་ཤོག་ནང་ཕར་མཇལ་ཏེ་གིས་འབད་ས་ཅིག་རུང་ལཱ་གཡོག་དཀའ་ངལ་ད་བརྒྱ་ཆ་2.1ཨིན་མས། བརྒྱ་ཆ་2.1ཟེརཝ་ད་འདི་ནང་ལུ་ང་བཅས་བལྟ་དགོཔ་ལེ་ཤ་འདུག་ལགས། ལ་ལུ་ཅིག་ཐོབ་ནི་ག་ཅི་ལོ་ཤ་འཁོན་མེད་པར་མིག་ཏོ་སྤར་གེ་ཟེར་ཏེ་ཐང་ཞུ་དགོ། ག་ར་ཨུབ་གང་ཐུག་བཀལ། ད་དངུལ་ཕོགས་སྦོམ་བཟའ་སྦེ་སྡོད་ནི་གི་ར་རྩིས་རྐྱབ་མས། ད་དེ་མེན་པར་ད་རེས་ནངས་པ་གནས་སྟངས་གཡུས་ཁ་ལུ་འགྱོ་སྟེ་གིས་བལྟ་བ་ཅིན་ཏེ་གནམ་མེད་ས་མེད་ད་ཨུབ་གང་ཐུག་བཀལ་ཏེ་གིས་སྡོད་ཕྲུ་གུ་སྡོད་དེ་ཡི་གུ་བྲིས་སྦེ་དངུལ་ཕོགས་ལེན་མི་བ་འདི་གཡུས་ཁ་ལུ་ཕར་སྒྲིང་སྒྲིང་སོ་ནམ་གྱི་ལཱ་གི་ཁ་ཐུག་ལས་འབད་ས་ཅིག་རུང་རྒྱལ་ཁབ་ཀྱི་འགྱུར་བ་ལས་བརྟེན་ནི་གོང་འཕེལ་ལས་བརྟེན་ཏེ་གིས་སྟབས་བདེ་ཏོག་ཏོ་སྦེ་འདུག། ད་ཨ་ནི་གིས་མེན་ན་ཟེར་ང་གིས་མནོཝ་མས་ལགས། ད་ཐད་ཀར་དུ་འདི་ཨིན་དོན་དག་འདི་ཨིན་ཟེར་ང་གིས་ད་ལྟོ་ཞིབ་འཚོལ་མ་འབད་ཐད་ང་གིས་ཏེ་བློ་སྤུ་མ་གུ་ལུ་ཐུག་སྟེ་ཞུ་མི་ཚུགས་ལགས། ལགས། ལགས། ད་ཨ་ནི་འབད་བ་ཅིན་ད་ད་ལྟོ་དཔེ་ཅིག་ནཱ་གིས་མི་མང་ལུ་ཞུ་གནང་སྟེ་ང་བཅས་ཀྱི་འབྲུག་པའི་གི་ན་གཞོན་ཚུ་གི་གནས་སྟངས་དང་འཁྲིལ་འབདཝ་ད་ལུ་ཏེ་ནཱ་ད་རེས་གཞུང་ལུ་ལོ་མ་ཧེ་ཟེར་ཅིག་ཕྱག་ཞུ་གེ་མཐའ་མ་ལུ་ཏེ་རང་གི་རྫོང་ཁག་འབད་རུང་རྒེད་འོག་འབད་རུང་གཡུས་སྒོ་ནང་འབད་རུང་ཏེ་རང་གི་ཕམ་འདི་ཚུ་ཧ་ལམ་རྒན་རྒས་ཐལ་སོང་འོང་ལགས། ཏེ་ནཱ་གིས་འདི་ནང་ལུ་དཔེ་བསྟན་ཏེ་གིས་སྦེ་ནཱ་གཡུས་སྒོ་ནང་ལུ་བཞུགས་ཏེ་སོ་ནམ་ཞིང་ལཱ་ཏེ་འབད་དེ་གིས་སྦེ་ཏེ་རྫོང་ཁག་ཅིག་ཡང་རྒེད་འོག་ཅིག་གི་བརྒྱུད་དེ་གིས་སྦེ་ག་ར་དཔེ་སྟོན་སྟོན་པ་ཅིན་ཏེ་འདི་དྲག་ནི་བཟུམ་ཅིག་མེན་པར་ཏེ་ག་ཅི་སྦེ་དེ་ལས་ཏེ་ནཱ་གིས་ཡང་ཏེ་གཅིག་ལས་དྲག་གཅིག་ལས་སྦེ་ཏེ་ད་རེས་དང་འདོད་ཅན་གྱི་སྦེ་ཐོནམ་སྨོ་ཏེ་ལགས། ཐུགས་བདེན་ལགས། མ་གཞི་ང་ར་ཡང་ཏེ་གཡུས་ཁར་སྡོད་མི་གི་ཕམ་ཅིག་གི་ཨ་ལུ་ར་ཨིན་ལགས། ཏེ་ང་ལུ་སོ་ནམ་གྱི་ལཱ་གི་ཉམས་མྱོང་ཡོད། འབད་རུང་འབད་ཚུགས་ལགས། དཔེ་འདི་བཟུམ་ཅིག་སྦེ་ཏེ་ང་གིས་ད་དཔེ་འདི་མ་པ་མ་སྟོནམ་མེན། ང་གིས་ཏེ་ང་ར་གི་ཕོ་རྒནམ་དང་མཉམ་གཅིག་ཁར་སྦེ་ང་གིས་ཏེ་ད་དངུལ་ཐོག་ཨར་ལེན་ཇི་ལོ་ སྐྱིད་པའི་ལོ་ཟེར་མི་འདི་ཚུ་ང་གིས་བཙུགས་ཏེ་གིས་དཔེ་ཆུང་ཀུ་རེ་འདི་སྟོན་ཏེ་གིས་བཞག་ཡི་ལགས། ལགས། ཨིན་ཅི་ར་འདི་རུ་ད་ལྟོ་ང་ར་གི་སྡོད་གནས་འདི་ལྷོད་སྦེ་ཅིག་འབད་དེ་དེ་ལས་ད་ལྟོ་གོ་སྐབས་ཏེ་རྩ་ཁྲིམས་ཆེན་པོ་གི་གོ་སྐབས་གསེར་གྱི་ཐིགས་པ་བཟུམ་འདི་ཏེ་ད་ལྟོ་མ་ལེན་པ་ཅིན་ནམ་ལེན་ན་ཟེར། 2018ལས་འབད་སོང་པ་ཅིན་2023 24དེ་ཚུན་ཚོད་སྒུག་སྡོད་དགོ་པས། དེ་ཚུན་ཚོད་ཏེ་ང་ཡང་ཏེ་ཧེ་མ་ལས་ལོ་ཧ་ལམ་ཡར་སོ་ཡི་ས་རྒས་མི་སོང་ག་ཟེར་མནོ་སྦེ་ཏེ་ད་ལྟོ་2018ལུ་ལེན་མི་འདི་འདི་ཨིན་ཟེར་ཞུ་ནི་ལགས། ལགས། ད་ཅི་ནཱ་གི་ཏེ་ངོ་སྤྲོད་ཁར་ལུ་ཏེ་དར་དཀར་ལུང་གསུམ་གྱི་མི་སེར་ཚུ་ལུ་ག་དེ་སྦེ་ཞུ་གནང་དེ་ཟེར་བ་ཅིན་ཏེ་ད་དུས་ཅི་འདི་མ་པ་2018ནང་ལུ་རྒྱལ་ཡོངས་ཚོགས་སྡེ་གི་དང་བླངས་ཅན་མི་ངོམ་འདི་གནམ་མེད་ས་མེད་ཏེ་ལེ་ཤ་སྦེ་ཐོན་འབདཝ་ད་ལུ་ཏེ་གནམ་མེད་ས་མེད་ཡར་རྒྱས་འགྱོ་བའི་རྟགས་མཚན་ཅིག་འབདཝ་ད་ལུ་ཅིག་ནཱ་གིས་སླབ་སྟེ་མི་མང་ལུ་ཞུ་སྟེ་ད་ང་རའི་ཁ་ཐུག་ལས་དང་འདོད་ཅན་མི་ངོམ་ཐོན་མི་འདི་གདམ་ཁ་བཟུམ་ཅིག་སྦེ་སྤྲོད་ནི་མ་གཏོགས་ང་ཨིན་ཅི་མིན་ཅི་རྒྱལ་ཁ་ཐོབ་དགོ་ང་ར་ར་བཙག་འཐུ་གྲུབ་དགོ་ཟེར་མེན་ཟེར་མས། དེ་ཐད་རི་བ་རི་ནཱ་གིས་ཏེ་དམ་ཚིག་དཔང་དུ་བཙུགས་ཏེ་ར་མི་མང་ལུ་དེ་སྦེ་ར་ཞུ་ཡི་ན། ཡང་ད་གཞན་ལས་ང་དེ་སྦེ་ར་ཞུ་གེ་ཏེ་ནངས་པ་གནངས་ཚེ་ང་ལུ་ར་འབད་དགོ་ཟེར་ཨིན་ན་ལགས། དང་པ་ར་ང་གིས་ད་མ་གཞི་གིས་ང་དེ་ནང་ལུ་གནམ་མེད་ས་མེད་མཁས་མཆོག་གི་མེན། ཨིན་ཅི་འདི་རུང་ང་ར་གི་བསམ་འཆར་ཅིག་ཞུ་བ་ཅིན་ང་བཅས་ར་ཚོགས་རྒྱན་ཟེར་མི་འདི་ཚོགས་རྒྱན་རྐྱངམ་ཅིག་མེན་ལགས། གསང་བའི་ཚོགས་རྒྱན་ཟེར་གསང་བ་ཟེར་མི་འདི་ཡོད་ལགས། ད་གསང་བ་འབདཝ་ལས་བརྟེན་ཏེ་གིས་ཨིན་ཅི་མིན་ཅི་ཏེ་ང་བཙག་འཐུ་གྲུབ་དགོ་ཟེརཝ་ད་ལུ་འདི་རུང་འགྲོ་བ་མིའི་དབང་ཆ་མེན། རོགས་ཀྱི་དབང་ཚད་ང་བཅས་ཀྱིས་ལེནམ་ད་ལུ་འདི་ནང་སླབ་མི་ཚུགས་ག་ཟེར། ལགས། ཨ་ནི་ཅིག་ཡོད་ལགས། གཉིས་པ་ཟེརཝ་ད་འདི་གོང་མའི་ཚད་མེད་ཀྱི་ཚོགས་རྒྱན་ཨིན་ལགས། ཚོགས་རྒྱན་འདི་ཚོགས་རྒྱན་འདི་མི་རྣམ་ཐོས་སྲས་ཀྱི་བང་མཛོད་ཡོད་རུང་ཡོང་མི་ཚུགས་ལགས། དེ་ལས་མི་ཁ་དྲག་དབང་ཅན་གྱིས་ཕྱོགས་འབག་མི་ཚུགས་ལགས། གཡམ་ཅིག་གིས་ལྷང་འབག་མི་ཚུགས། འདི་རང་གིས་དཀོན་མཆོག་དཔང་འཛིན་བཙུགས་ཏེ་གིས་བཙུགས་དགོ་ལགས། ཏེ་ང་གིས་དང་ཅ་དེ་སྦེ་ར་ཞུ་ཡི། ཏེ་ང་གོམས་འདྲིས་ལྟ་སྐོར་ནང་འགྱོཝ་ད་ད་ཚོགས་རྒྱན་འདི་ཨིན་ཅི་མིན་ཅི་ང་ལུ་བཙུགས་ཟེར་ཞུ་ནི་མེད། ད་རང་གིས་མནོ་བསམ་བཏང་དགོ། ག་ཅི་སྨོ་ཟེར་བ་ཅིན་འདི་གསེར་ཁྲི་རྩ་བ་ལས་ཀྱི་གོ་སྐབས་བཟང་པོ་གསེར་གྱི་ཐིགས་པ་ཅིག་གནང་གནངམ་ཨིན། དང་པ། གཉིས་པ་ཟེརཝ་ད་ཚོགས་རྒྱན་གཅིག་གིས་རྒྱལ་ཁབ་ཡང་སྟབས་བདེ་ས་ལས་མ་བདེ་སར་འགྱོ་ནི་གི་ཉེན་ཁ་ཡོད། ཏེ་ཕར་བཙུགས་པའི་ནམ་དུས་ལུ་མ་པ་ཁྱིམ་སྟོང་མི་ནང་ལུ་ཏེ་སྒྲོམ་ཅིག་ར་མེད་ལགས། ཨིན་ཅི་ར་འདི་རུང་སྟེང་ལྷ་ཡོད་འོག་ཀླུ་ཡོད་བ་བཙན་ཡོད་ལགས། རང་རྐྱངམ་ཅིག་བཙུགསཔ་མེན། ཚོགས་རྒྱན་འདི་ལེགས་ཤོམ་སྦེ་དྲང་མ་དྲང་བདེན་སྦེ་བཙུགས་ད་པ་ཅིན་འདི་དགེ་བ་གནམ་མེད་ས་མེད་ཁྱད་དུ་འཕགས་པ་ཅིག་འབད་དོ་བཟུམ་ཅིག། ཨིན་ཅི་མིན་ཅི་གངས་ཁྲོད་རི་ཁྲོད་འགྲིམ་སྟེ་གིས་འབད་དགོཔ་མེན། མ་གཞི་ནཱ་ཏེ་ཚོགས་རྒྱན་འདི་ལྷག་བསམ་རྣམ་དག་གི་སྒོ་ལས་དཀོན་མཆོག་དཔང་འཛིན་བཙུགས་ཏེ་གིས་སྦེ་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་དགེ་བ་འདི་ལས་ལྷགཔ་གཞན་འདི་ང་གིས་འདི་མ་མཇལ། ཏེ་ཨ་ནི་འབདཝ་ལས་བརྟེན་ང་གིས་ཨིན་ཅི་མིན་ཅི་ང་ཐོབ་དགོ་བཅའ་དགོ་ཟེར་མ་ཞུ་མི་འདི་ཨ་ནི་ལགས། ལགས། ཏེ་ང་བཅས་མི་ངོམ་26དེ་ཅིག་འདུག། དར་དཀར་ལུང་གསུམ་ནང་ལས་ང་བཅས་ག་གིས་ར་ཐོབ་སྟེ་གིས་འབད་ས་ཅི་རུང་ད་དཀོན་མཆོག་དཔང་འཛིན་བཙུགས་ཏེ་གིས་ཐོབ་མི་མི་འདི་གིས་རྒྱལ་ཁབ་དང་མི་སེར་ལུ་ཕན་ཐོགས་ནི་མ་གཏོགས་ཅིག་འདི་གིས་གནོད་པ་མ་པ་ལས་མི་བཀལ། དེ་བཟུམ་སྦེ་ར་ང་བཅས་ར་འབྲུག་རྒྱལ་ཁབ་ནང་ད་ལྟོ་དང་འདོད་ཅན་གྱི་འཐུས་མི་172འདུག། དེ་གཉིསཔ་འདི་ལུ་དེ་172འདི་འདི་ནང་ལས་གདམ་ཁ་རྐྱབ་མི་མི་འདི་དཀོན་མཆོག་དཔང་འཛིན་བཙུགས་ཏེ་གདམ་ཁ་རྐྱབ་པ་ཅིན་འབྲུག་རྒྱལ་ཁབ་ཀྱི་འཕྲལ་གྱི་བདེ་ཐབས་དང་ཕུགས་ཀྱི་བཙན་ཐབས་འདི་ཁོང་གིས་ཐད་རི་བ་རི་ཏེ་ཕྱག་ཞུ་ཚུགས། ཏེ་ཕྱག་ཞུ་མ་ཚུགས་པའི་གི་དཔེ་ཟེར་ར་མི་སྲིད་ཟེར་ཞུ་ནི་ལགས། ལགས་སོ། ད་ཅི་ལགས་ད་ནཱ་གིས་ཡང་ལེགས་ཤོམ་སྦེ་ར་ཏེ་རྒྱང་མཐོང་དང་རྒྱང་བསྒྲགས་འདི་ཚུ་ནང་ལས་ཕར་ཏེ་དེ་སྦེ་བལྟ་འབདཝ་ད་ལུ་ཏེ་ག་དེམ་ཅིག་ཏེ་ཚོར་སྣང་བྱུང་བྱུངམ། ད་རེས་ང་བཅས་རྒྱང་བསྒྲགས་ཁང་ནང་ལུ་འོང་སྟེ་གིས་སྦེ་དང་འདོད་ཅན་གྱི་མི་ངོམ་མང་ཤོས་ཅིག་གིས་ར་ཐོབ་གོ་ས་ཐོབ་རིམ་པ་ལུ་བལྟ་སྟེ་གིས་མ་དང་ཕུ་ལས་ར་མེན་ཟེར་བའི་གི་ཏེ་མང་ཤོས་ཅིག་གིས་ར་མི་མང་ལུ་ཞུ་བ་དེ་སྦེ་ཕུལ་ཡོད་མས། རེ་རེ་གཉིས་གཉིས་ཀྱིས་ཐོབ་གོ་ས་ཐོབ་རིམ་པ་འདི་དགོ་ར་དགོ། མི་སེར་དང་གཞུང་གི་བར་ན་ལུ་ཕྱག་ཞུཝ་ད་ལུ་དབང་དང་ཤུགས་ཅིག་ཡང་དགོ། ཐོབ་རིམ་པ་ཅིག་ཡང་དགོ། དེ་མེན་ཕྱག་ཞུ་མི་ཚུགས་ཟེར་བའི་གི་ནཱ་གི་ཁ་ཐུག་ལས་ཐད་རི་བ་རི་ཏེ་ཁ་ཆོད་དོ་བཟུམ་ཅིག་མཐོངམ་ག་ལགས། ད་རེས་ནཱ་གི་དང་འདོད་ཅན་མི་ངོམ་སྦེ་འཛུལ་ཞུགས་ད་ཐོན་མི་འདི་ཐོབ་གོ་ས་ཐོབ་རིམ་པ་ལུ་བལྟ་སྟེ་གིས་ར་ཨིན་ན། ད་འདི་མེན་ད་ཅི་ང་ཞུ་བའི་གཡུས་ཁ་འདི་འདི་ར་འབད་རུང་ཏེ་རང་གི་རྫོང་ཁག་ཅིག་ནང་འབད་རུང་ཕྱག་ཞུ་ཚུགས་པས་པ་ལགས། སོ་ནམ་འབད་དེ་གིས། ཨིན་པས། ད་མ་གཞི་ད་ཅི་ང་ཞུ་དོ་བཟུམ་ར་ལགས། མ་གཞི་གིས་རུང་ལ་ལུ་ཅིག་གིས་ཐོབ་གོ་ས་དང་གཏམ་སྙན་གྲགས་ལུ་བལྟ་སྟེ་གིས་འཛུལ་མི་འོང་། ཏེ་ད་འདི་ཐོབ་གོ་ས་གཏམ་སྙན་གྲགས་ཀྱི་འཐུས་ཁར་ལྷོདཔ་ད་འདི་ལཱ་དང་བྱ་བ་འདི་ར་ག་ད་འདི་རུང་ལེགས་ཤོམ་སྦེ་ཡར་སོང་པ་ཅིན་ཐོབ་གོ་ས་གཏམ་སྙན་གྲགས་འདི་ཐོབ་སྟེ་མས་པ། འདི་ལུ་བལྟ་སྟེ་གིས་འབད་བ་ཅིན། ད་ཨ་ནི་འབད་ནི་འདི་ང་གིས་འབད་བ་ཅིན་ང་ར་ལཱ་འདི་དང་དྲང་མ་དྲང་བདེན་དཀོན་མཆོག་དཔང་འཛིན་བཙུགས་ཏེ་གིས་གཞུང་གི་ཕྱག་ཅིག་ཞུ་ད་པ་ཅིན་གཏམ་སྙན་གྲགས་དང་ཐོབ་གོ་ས་འདི་མ་པ་ལས་རང་བཞིན་གྱིས་ཐོབ་འོང་། ད་ང་གིས་རྒྱལ་ཡོངས་ཚོགས་སྡེ་ནང་འཛུལ་དགོ་མི་ད་ད་ཅི་ཞུ་དོ་བཟུམ་ཨིན། ད་ག་ཅི་རྒྱལ་ཡོངས་ཚོགས་སྡེ་ནང་འཛུལ་དགོ་མི་གི་ངོ་མ་འདི་ར་ཏེ་ཨིང་སྐད་ནང་ཞུཝ་མས། Service from the heart ཟེར། དཀོན་མཆོག་དཔང་འཛིན་བཙུགས་ཏེ་གིས་ང་གིས་ཕྱག་ཅིག་ཞུ་ནི་གི་འབྲུག་གི་རྩ་བ་གསུམ་ལུ། དེ་ལས་འདི་མ་ཚད་པར་ཏེ་ད་ང་བཅས་ཀྱི་ཐོབ་གོ་ས་གཏམ་སྙན་གྲགས་ལྟ་འཛུལ་མི་བཟུམ་ཅིག་འབད་བ་ཅིན་ཏེ་འདི་ང་ལྟ་བ་ཕྱག་ཅིག་ཞུ་ནི་མེན་པར་དཔའ་རྟགས་དང་བཀབ་ནི་གི་དོན་ལུ་ཨིན་པས། ཏེ་དཔའ་རྟགས་དང་བཀབ་ནི་འདི་ཕྱི་གི་རྒྱན་ཆ་རྐྱངམ་ཅིག་མེན་ལགས། ནང་གི་བསམ་པ་སེམས་བསྐྱེད་འདི་དང་ཏེ་འདི་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་ཕྱི་གི་རྒྱན་ཆ་ལས་ལེགས་ཤོམ་ཡོད། ཨ་ཝ་ད་ཆབ་གསང་ད་རྒྱུད་བཞི་གི་སྤུ་བཞག་ར་བཟུམ་ཅིག་ཨིན་ལགས། ད་ཨ་ནི་འབདཝ་ད་ང་རའི་ཐོབ་གོ་ས་གཏམ་སྙན་གྲགས་ཀྱི་དོན་ལུ་མེན། དེ་ལས་ང་ར་གིས་ད་ཅི་ཞུ་ཡང་ཞུ་ཡི་ལགས། ང་ར་སློབ་དཔོན་པདྨ་འབྱུང་གནས་ཀྱི་མཚན་གྱི་རྣམ་གྲངས་མ་གཞི་གིས་ང་བཅས་ཀྱི་ལུ་ཐོབ་དབང་མིན་འདུག་གི་འབད་ས་ཅི་རུང་སློབ་དཔོན་ཟེར་སླབ་མི་འདི་ང་ར་གནམ་མེད་ས་མེད་དཔའ་ཡང་མེད། སློབ་དཔོན་ཨིན་མི་གི་ཤེས་རིག་ལས་ཁུངས་ཀྱི་ཁ་ཐུག་ལས་ང་ལུ་ཏེ་གོ་སྐབས་སྦེ་གནང་ཡི། ང་གིས་ཡོན་ཏན་གནམ་མེད་ས་མེད་ཐོབ་ཅི། ཏེ་ཨ་ནི་འབདཝ་ལས་བརྟེན་སློབ་དཔོན་ཨིན་མི་དཔའ་ཡང་ཡོད། སློབ་དཔོན་པདྨ་འབྱུང་གནས་ཟེར་ཞུཝ་མ་གཏོགས་ཅིག་དྲག་ཤོས་པདྨ་འབྱུང་གནས་དང་བློན་པོ་པདྨ་འབྱུང་གནས་ཟེར་ཞུཝ་མེན་ཟེར། ལགས་སོ། ད་འདི་ཚུ་གནམ་མེད་ས་མེད་ཅིག་མིན་འདུག་ལགས། ད་ནཱ་ལས་ཕར་ད་ང་རའི་ཁ་ཐུག་ལས་ད་དྲི་བ་ད་འདི་ཚུ་ག་ནི་ཞུ་ནི་མེད། ཏེ་ནཱ་གི་ཁ་ཐུག་ལས་ཁ་སྐོང་རེ་ཏེ་གཞན་ཏེ་གསོལ་འདེབས་རེ་ག་ཅི་རེ་ཏེ་ཞུ་ནི་བཅའ་ནི་རུང་ཏེ་ནཱ་ལུ་ཞུ་གོ་སྐབས་ཕུལ་གེ་ལགས། ད་ང་གིས་ཞུ་ནི་ཟེར་རུང་མ་གཞི་གིས་ཞུ་དགོཔ་འདི་ད་ཅི་ཏེ་ངོ་སྤྲོད་དང་ད་ཅི་ནཱ་སློབ་དཔོན་གྱི་དྲི་བ་གི་ལན་སྦེ་ཞུ་ཡི། ཨིན་ཅི་ར་འདི་རུང་ནངས་པ་གནངས་ཚེ་ཏེ་ལྟ་སྐོར་གྱི་སྐབས་ལུ་འདི་གང་ཞུ་ནི་གི་གོ་སྐབས་སྦེ་ཡོད། ཏེ་ད་རིས་ང་གིས་ད་དཀོན་མཆོག་དཔང་མཛོད་བཙུགས་ཏེ་གི་སྦེ་ཏེ་དཔལ་ལྡན་འབྲུག་པའི་བཀའ་སྲུང་དཔང་མཛོད་བཙུགས་ཏེ་གི་སྦེ་ཞུ་དགོ་མི་འདི་ང་ར་ད་དམ་ཕྲུག་ཨིན་ཅི་མིན་ཅི་སྒྲུབ་དགོ་ཟེར་མེད་ལགས། ང་བཅས་ལྕོགས་གྲུབ་ག་ཡོད་མི་ཅིག་རྩ་ཚུགས་རྐྱབ་གནང་། དེ་ལས་དམ་ཕྲུག་ང་སྒྲུབ་འདྲཝ་ཅིག་འབད་བ་ཅིན་ང་གིས་ཏེ་དར་དཀར་ལུང་གསུམ་མི་མི་སེར་དང་པ་འདུག། གཉིས་པ་འདུག་ཏེ་ང་བཅས་སྤྱིར་བཏང་འབྲུག་རྒྱལ་ཁབ་ལུ་ཕན་མི་གི་ཕྱག་ཕྱིད་ཞུ་ནི། གསུམ་པ་འདུག་ཏེ་ང་བཅས་ར་གི་ཏེ་མི་དབང་ཡབ་སྲས་ཚུ་གི་སྐུ་དང་གྲིབ་མ་ལས་ད་ལྟོ་ཚུན་ཚོད་ཤེས་རིག་གོང་མེད་རིང་མེད་སྦེ་རྒྱལ་ཁབ་གཞན་ཁར་བཟུམ་སྦེ་མེན་པར་རིང་མེད་སྦེ་ཐོབ་མི་འདི་ལུ་ཏེ་གུས་བཏུད་ཅིག་ཕུལ་བ་གི་གོ་སྐབས་ཅིག་ཐོབ་པ་ཅིན་ང་ཏེ་གུས་བཏུད་ཅིག་ལེགས་ཤོམ་སྦེ་ར་ཕུལ་ནི་ཨིན་ཟེར། ཏེ་ད་ལྟོ་ང་གིས་ཞུ་མི་འདི་ང་གིས་ཁ་གིས་སླབ་འདི་ང་གནམ་གྱི་བར་ན་ལུ་ཡལ་མི་ཚུགས། རྡོ་སྐྱེ་ས་རྡོ་ར་སྐྱེ། ཏེ་ཐལ་བ་རི་སྦེ་ར་ང་གིས་ད་ལྟོ་ཞུ་མི་འདི་ཕྱག་ཞུ་འོང་ཟེར་དེ་སྦེ་ར་ཞུ་ནི་ལགས། དེ་ལས་ད་རིས་ང་བཅས་དར་དཀར་ལུང་གསུམ་གྱི་མི་སེར་ལུ་སྐལ་བ་བཟང་མི་ཏེ་དར་དཀར་ལུང་གསུམ་མི་སེར་འདི་ག་ཅི་སྨོ་ཟེར་བ་ཅིན་ང་བཅས་དར་དཀར་ལུང་གསུམ་མི་སེར་ནང་ལས་དུས་ཅི་གནམ་མེད་ས་མེད་རྒྱལ་ཁབ་ནང་ལུ་ཏེ་རྒྱལ་རབས་ནང་ཚུད་པའི་གི་མི་ངོམ་ལེ་ཤ་ཐོན་མི་ག་ར་གི་ཁ་ཐུག་ལས་ང་གིས་ཏེ་འབྲུག་རྒྱང་བསྒྲགས་ལུ་བཀའ་དྲིན་དགའ་ཚོར་ཅིག་དང་ཏེ་དུས་མཐུན་གྱི་ད་ལྟོ་ད་རིས་ནངས་པ་དགོ་པའི་གི་གནས་སྐབས་ནང་ལུ་དགོ་པའི་གི་ལས་རིམ་འདི་བཟུམ་བཟོ་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ། གནམ་མེད་ས་མེད་ཏེ་ག་ཅི་ལོ་རྒྱལ་ཁབ་ཀྱི་མཐའ་དོན་ལུ་དམིགས་ཏེ་བཟོ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་མི་མང་ཡོངས་ཀྱིས་ཏེ་ད་ལྟོ་ལེགས་ཤོམ་སྦེ་ར་གཟིགས་གཟིགསཔ་འོང་། ཏེ་ད་ལྟོ་གི་འབད་བ་ཅིན་ཏེ་དར་དཀར་ན་རྫོང་ཁག་རྩེ་ས་རྒེད་འོག་གི་ནང་ལས་ཏེ་སྐྱེས་ལོ་39ལང་མི་ཏེ་བསྟན་འཛིན་བསམ་གྲུབ་དང་གཅིག་ཁར་ལུ་ཏེ་དངོས་མཐོང་དྲི་ལན་གྱི་ལས་རིམ་འདི་ད་ཅི་སྦེ་མཇུག་བསྡུ་ཡི་ཞུ་ནི་ལགས། ཏེ་ད་བར་མཚམས་ཀྱི་ཤུལ་ལས་ཏེ་ངེའི་མཉམ་རོགས་ཏེ་ཀརྨ་རྡོ་རྗེ་གིས་སྦེ་འཕྲོ་མཐུད་དེ་སྦེ་ར་ཕུལ་འོང་། ཏེ་ནཱ་བུ་གིས་གཟིགས་ཏེ་ར་བཞུགས་གནང་། ཏེ་ནཱ་གིས་གོ་སྐབས་ལེན་ཏེ་གིས་སྦེ་ཏེ་མ་བཏུབ་བཏུབ་སྦེ་ཏེ་མི་མང་ལུ་ཞུ་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ཏེ་ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཞུ་གེ།